ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་འདི་ཏེ་ཧེ་མ་གོང་མ་ཆོས་ཀྱི་གྲགས་པའི་གི་རྩ་བའི་བླ་མ་ཡང་ཁོ་ཨིན་ལགས། ཏེ་རྒྱལ་དབང་རྗེ་གི་ཚའོ་སྨོ། རྒྱལ་དབང་རྗེ་གི་ཏེ་ནུ་གཅུང་གི་སྲས་ཨིན་སྨོ་ལགས། འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ། ཏེ་གོང་མ་ཆོས་ཀྱི་གྲགས་པ་འདི་དགུང་ལོ་46བརྒལ་མ་བཞུགས། དེ་ལས་དགོངས་པ་རྫོགས་ཟེར། དེ་ལས་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཡོངས་འཛིན་ཏེ་ང་བཅས་ར་ཁོང་སྐུ་ཕྲེང་གཉིས་ཆ་ར་གི་ཏེ་ཡོངས་འཛིན་འདི་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཨིན། ད་ཨ་ནི་གི་སྐབས་ལུ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་འདི་ཏེ་བོད་གངས་ཅན་གྱི་ལྗོངས་ནང་ལུ་ཏེ་ད་ཆེ་དགུ་ཐམས་ཅད་ཀྱིས་བཏུད་ས་ད་ཨ་ནི་སྦེ་ཨིནམ་ལས་བརྟེན་ཏེ་གིས་སྦེ་དེ་ལས་ཡར་འབྲུག་བྱང་ཆུབ་གླིང་ང་བཅས་ར་ཏེ་དཔལ་ལྡན་འབྲུག་པ་བཀའ་བརྒྱུད་ཟེར་ཏེ་དར་ས་གི་ཏེ་ད་གདན་ས་ལྟེ་བ་ཏེ་འབྲུག་བྱང་ཆུབ་གླིང་ལུ་ཏེ་བཞུགས། ཏེ་ཡར་ལས་སྦེ་དེ་ལས་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཡང་ཏེ་ཨ་ནི་ཡང་སྲིད་ཡང་གདན་འདྲེན་ཞུ་བར་བཏང་སྟེ་གིས་སྦེ་ཏེ་ཨ་ནཱ་ལུ་ཏེ་འབྲུག་བྱང་ཆུབ་གླིང་ལུ་ཕེབས་པའི་གི་སྐབས་ལུ་ཏེ་ད་ང་བཅས་ར་ཡོངས་འཛིན་ངག་གི་དབང་ཕྱུག་ཟེར་ཏེ་ད་ག་ཅི་ལོ་འབྲུག་ཆེན་ངག་དབང་ཆོས་རྒྱལ་གྱི་སྲས་ཆུང་ཤོས་འདི་ཨིན། ད་ཨ་ནི་འདི་ཚུ་གིས་བསུ་བ་བསུ་འདྲེན་རྒྱས་པ་གི་ཐོག་ལས་སྦེ་ཏེ་མར་ལས་ཡར་གདན་འདྲེན་ཞུ། དེ་ལས་ཡར་ཏེ་ཞུ་བའི་སྐབས་དེ་ལུ་ཡང་ད་ཨ་ནཱ་ལུ་ཏེ་ད་སྐུ་གོང་མའི་གི་སློབ་མ་ཏེ་མཐུ་ཆེན་ཆོས་ཀྱི་མགོན་པོ་ཡང་ཨ་ནཱ་ལུ་ཡོད་དོ་མས། ད་ཨ་ནཱ་ཕྲང་ཕྲང་ར་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་མཐུ་ཆེན་ཆོས་ཀྱི་མགོན་པོ་ངོ་མཁྱེན་ཏེ་གིས་སྦེ་ཝའི་སྔགས་པ་ཆོས་མགོན་མེན་ན་ཟེར་ཏེ་ཨ་ནི་སྦེ་གསུངས། དེ་ལས་ཏེ་སྔགས་པ་ཆོས་མགོན་ནང་འདི་ནུག་ཟེར་གསུངས། ཏེ་ག་ཡང་ར་ཧ་ལས་ཏེ་གིས་སྦེ་དེ་ལས་གཙུག་ལག་ཁང་གི་ཏེ་སྒོ་ཁ་ལུ་ཏེ་ད་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཡང་མར་ཏེ་ད་ཞབས་ས་ལུ་ཕེབས། ད་ཨ་ནཱ་ལུ་ཏེ་པ་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་ཁོ་རའི་གི་སྐུ་གོང་མ་གི་རྩ་བའི་བླ་མ་འབད་ནི་འདི་གིས་རྩ་བའི་བླ་མ་འདི་མཇལ་བ་ཙམ་ཅིག་གིས་ར་ཏེ་ད་སྐུ་མཚན་དཔེ་གིས་སྤྲས། ཏེ་ད་སྐུ་གཟི་མཚུངས་པ་མེད་པ་སྦེ་ཏེ་ད་གཞན་དང་མ་འདྲ་བའི་གི་ཏེ་དད་པ་བླ་ན་མེད་པ་ཅིག་སྐྱེས། ཏེ་ད་རྗེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གིས་ཀུན་མཁྱེན་རིན་པོ་ཆེ་འདི་རྒྱལ་དབང་རྗེ་སྦེ་མཇལ་ཡི་ཟེར་མས། ཁོང་ཡབ་སྲས་གཉིས་འདི། ད་ཨ་ནི་སྦེ་མཇལ་ཏེ་གིས་སྦེ་ཏེ་དེ་ནང་ལུ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཡང་སྤྱན་ཆབ་བསིལ། ཏེ་ཕྱག་འདི་ཚུ་ཕར་དང་ཚུར་ཕྱག་ལེན་མཛད། ད་ཨ་ནི་ལས་སྦེ་ཏེ་གཟའ་སྐར་འཕྲོད་སྦྱོར་ཏེ་ད་ཕུན་སུམ་ཚོགས་པའི་གི་ཉིནམ་ལུ་ཏེ་ཡར་ང་བཅས་ཀྱི་ག་ཅི་ལོ་འགྲོ་མགོན་གཙང་པ་རྒྱ་རས་ཀྱི་ཏེ་ལྗགས་བཞུགས་པའི་གི་ད་སྐུ་གདུང་མཆོད་རྟེན་ཆེན་མོ་གི་ཏེ་སྤྱན་སྔ་ལུ་ཏེ་དེ་ལས་གཙུག་ཕུད་ཏེ་དབུ་སྐྲ་གི་གཙུག་ཕུད་འདི་ཚུ་བཅད་དེ་གིས་སྦེ་ཏེ་ད་མཚན་ནཱ་རོ་ཏ་པའི་གི་རྒྱལ་ཚབ་འགྱུར་མེད་ངག་དབང་ནོར་བུའི་གི་སྡེ་ཟེར། ཏེ་ཀུན་མཁྱེན་མི་ཕམ་པདྨ་དཀར་པོ་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་སྡེ་ཟེར། ད་ཨ་ནི་སྦེ་ཏེ་མཚན་འདི་ཚུ་ཏེ་མ་པ་ཡར་ལས་གནང་མི་གི་མཚན་འདི་ཏེ་ད་ནཱ་རོ་ཏ་པའི་རྒྱལ་ཚབ་འགྱུར་མེད་ངག་དབང་ནོར་བུ་འགྱུར་མེད་ངག་དབང་ནོར་བུ་དབང་པོ་གི་སྡེ་ཟེར་ཏེ་མཚན་དང་པ་འདི་ཨ་ནི་གནང་གནངམ་མས་ལགས། གནང་སྦེ་སྦེ་ད་དང་པ་ར་དགེ་བསྙེན་གྱི་ཏེ་སྡོམ་པ་དང་བྱང་ཆུབ་སེམས་ཀྱི་སྡོམ་པ་འདི་ཚུ་བསྩལ་ཏེ་གིས་སྦེ་ཏེ་དེ་ལས་སྦེ་རིམ་པ་བཞིན་དུ་སྦེ་ཏེ་ད་ཆོས་ཀྱི་སྒོ་ཐོག་མ་ར་ང་བཅས་ར་ཏེ་སྔགས་ཀྱི་ཏེ་ད་ཆོས་སྐོར་འདི་ཚུ་གི་ནང་ལས་འཁོར་ལོ་སྡོམ་པ་ལྷ་ 13 གྱི་ཏེ་ད་དབང་རྒྱས་པ། ཕག་མོ་བདེན་གཉིས་ཞལ་མའི་གི་དབང་བཞི། དེ་བཟུམ་སྦེ་རྡོ་རྗེ་གཏུམ་པོ་ཁྱུང་ཤམ་ཅན་གྱི་དབང་བྱིན་རླབས་འདི་ཚུ་མཛད། ཏེ་སྐུ་མདུན་ལུ་ག་ཡང་མེད་པར་ཨ་ནི་སྦེ་ཏེ་སྤྲུལ་སྐུ་དང་ཏེ་ད་ཡོངས་འཛིན་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཏེ་ཁོ་ར་རྐྱངམ་གཅིག་སྦེ་བཞུགས་པའི་གི་སྐབས་ལུ་ཏེ་ཆོས་སྐྱོང་ཐམས་ཅད་ཆ་མཉམ་ར་ཏེ་སྤྲུལ་སྐུ་རིན་པོ་ཆེ་གི་ཏེ་ཐུགས་ཁར་བསྟིམ། བཀའ་བསྒོ་ཚད་མེད་པ་མཛད་དེ་གིས་སྦེ་ཨ་ནི་སྦེ་མཛད་པའི་ཨིན་ཟེར་མས། ད་ཨ་ནི་སྦེ་འབདཝ་ལས་བརྟེན་ཏེ་ཀུན་མཁྱེན་རིན་པོ་ཆེ་གིས་ལོག་ཕྱིས་སུ་ཡང་ཏེ་ད་བསྟན་སྲུང་ཡོངས་རྫོགས་ཀྱི་བདག་པོ་སྦེ་འོང་མི་འདི་ཧེ་མ་ཏེ་ང་རའི་གི་རྩ་བའི་བླ་མ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གིས་ཁྲིག་ཁྲི་ར་ཏེ་ཆོས་སྐྱོང་བཀའ་སྲུང་ཐམས་ཅད་ཆ་མཉམ་ར་བཀའ་བསྒོ་སྟེ་གིས་སྦེ་ཏེ་ཨིན་གྱི་ཏེ་ཐུགས་ཁ་ལུ་བསྟིམ་སྟེ་གིས་སྦེ་ཏེ་ད་རེས་ནངས་པ་ང་བསྟན་སྲུང་ཡོངས་རྫོགས་ཀྱི་བདག་པོ་སྦེ་འོང་མི་གི་ཏེ་རྒྱུ་མཚན་འདི་ང་རའི་གི་རྩ་བའི་བླ་མའི་གི་ཏེ་ད་ཐུགས་རྗེ་བྱིན་རླབས་ཨིན་ཟེར་ཏེ་དེ་སྦེ་གསུངས་ནི་ཡོད་ཟེར་སླབ་མས། ད་ཨ་ནཱ་ལས་སྦེ་ང་བཅས་ར་ད་བཀའ་བརྒྱུད་ཀྱི་ཏེ་གདམས་པའི་གི་གཞུང་ཤིང་ཏེ་བླ་མ་ཏེ་ཕྱག་ཆེན་དེ་བཟུམ་སྦེ་ཏེ་ང་བཅས་ར་བསྲེ་འཕོ་ཏེ་ད་རྟེན་འབྲེལ་ཁོག་ལུགས་ལ་སོགས་པའི་གི་ཟབ་ཆོས་ལེ་ཤ་ཅིག་དང་ཏེ་རྩ་ཁྲིད་མས། ཨ་ནི་འདི་ཚུ་དེ་བཟུམ་སྦེ་ང་བཅས་ར་ལུང་ཡང་ཏེ་རྗེ་མར་པ་ལོ་ཙཱ་གི་བཀའ་འབུམ་གྱི་ལུང་། རྒྱལ་དབང་རྗེ་གི་བཀའ་འབུམ་གྱི་ལུང་། འབྲུག་ཆེན་ངག་དབང་ཆོས་ཀྱི་ཁོ་རའི་གི་ཏེ་བཀའ་འབུམ་གྱི་ལུང་འདི་ཚུ་དང་དེ་བཟུམ་སྦེ་བཀའ་བརྒྱུད་གསེར་ཕྲེང་འདི་ཚུ་འབད་བ་ཅིན་ཏེ་ད་གཅུང་རིན་པོ་ཆེ་ཡོངས་འཛིན་ངག་གི་དབང་ཕྱུག་ལས་ཏེ་གསན་ཏེ་གིས་སྦེ་ད་ཧ་ལམ་ཟླཝ་གསུམ་དེ་ཅིག་ཏེ་ཡར་འབྲུག་སེ་བ་བྱང་ཆུབ་གླིང་ལུ་ད་ཨ་ནི་སྦེ་བཞུགས། ཏེ་ཡར་ལས་མར་སྦེ་རིམ་པ་བཞིན་དུ་སྦེ་ཏེ་ང་བཅས་ར་ཡར་བོད་ཀྱི་ཏེ་གནས་འདི་ཚུ་ཏེ་མཇལ་ཏེ་གིས་བྱོནམ་ད་ལུ་ཏེ་མར་ཆོས་འཁོར་ལྷ་ས་ལུ་ཕེབས། ཆོས་འཁོར་ལྷ་ས་ལུ་ཏེ་ཇོ་བོ་རིན་པོ་ཆེ་འཁོར་དང་བཅས་པ་ཏེ་དེ་ནང་ལུ་ཏེ་སྐུ་ལེ་ཤ་ཡོདཔ་སྨོ་ལགས། ཏེ་གཟིགས་པ་ཙམ་ཅིག་གིས་ར་གནམ་མེད་ས་མེད་ཀྱི་དད་པ་སྐྱེས་ཏེ་གིས་སྦེ་ཏེ་དེ་ནང་ལུ་སྨོན་ལམ་བཏབ། ཨ་ནི་གི་སྐབས་ལུ་ཁོ་ཏེ་དགུང་ལོ་13མེན་དགུང་ལོ་11མས། ང་ད་ཅི་13ཟེར་སྡོད་ནུག་པ། དགུང་ལོ་11བརྒལ་མ་བཞེས་ཟེར་མས། ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོའི་ཞབས་ས་ལས་སྦེ་ཏེ་མར་ལྷ་ས་ལུ་བྱོན་མི་སྐབས་ལུ་དགུང་ལོ་11། ད་ཨ་ནི་དགུང་ལོ་11ལས་མ་བཞེས་ཏེ་འབད་ས་ཅིག་རུང་དེའི་སྐབས་ལས་ར་ཀུན་མཁྱེན་རིན་པོ་ཆེ་གིས་ལྷ་ས་ཇོ་བོ་གི་སྐུ་མདུན་ལུ་ཏེ་ཐུགས་སྨོན་ག་དེ་སྦེ་གནང་ནུག་ཟེར་བ་ཅིན། ཏེ་ཤེས་བྱ་རིག་པའི་གནས་ཐམས་ཅད་ལ་མཁས་པར་གྱུར་ཏེ། ཕས་ཀྱི་རྒོལ་བ་མ་ལུས་པ་བཅོམ་ནས། སངས་རྒྱས་ཀྱི་བསྟན་པ་དར་བར་བྱེད་ནུས་པ་ཞིག་ཏུ་ཤོག་ཅིག་ཟེར། ཏེ་ང་བཅས་ར་ད་རེས་ནངས་པ་ཆོས་སྤྱོད་ནང་ལུ་ཡང་ཏེ་ཡོད་ལགས་སྨོན་ལམ། ད་ཨ་ནི་ད་ལྟོ་ཏེ་ཨ་ལུ་ལོ་11འབད་མི་ཅིག་གིས་ད་ལྟ་སྦེ་སྨོན་ལམ་ཨིན་མས་མས། ཏེ་ཨ་ནི་སྦེ་སྨོན་ལམ་མཛད་དེ་གིས་སྦེ་ཏེ་ད་སྨོན་ལམ་འདི་ཐོས་ཐོས་ནུག་ཟེར་གསུངས་མས་ཟེར་མས། ཀུན་མཁྱེན་རིན་པོ་ཆེ་གིས་ལོག་ཤུལ་ཤུལ་ཁོ་ར་བཀའ་མདོ་རྒྱུད་ཐམས་ཅད་ལུ་ཐོགས་པ་མེད་པར་ཏེ་པཎྜི་ཏ་ཆེན་པོ་ཐལ་བའི་སྒོ་ལས་ཏེ་སྔོན་མ་ང་གིས་ཡང་ ཏེ་ལོ་11་སྦེ་ང་ལྷ་ས་ལུ་འགྱོ་དང་མ་ཏེ་མཇལ་བའི་གི་གནས་སྐབས་ནང་ལུ་ང་གིས་སྨོན་ལམ་འདི་ཨ་ནི་སྦེ་བཏབ་ཅི་ཟེར། ཤེས་བྱ་རིག་པའི་གནས་ཐམས་ཅད་ལུ་མཁས་པར་གྱུར་ཏེ་གི་སྦེ་ཏེ་ཕས་ཀྱི་རྒོལ་བ་མ་ལུས་པ་བཅོམ་ཞིནམ་ལས་སངས་རྒྱས་ཀྱི་བསྟན་པ་བྱ་བ་དར་བར་བྱེད་ནུས་པ་ཞིག་ཏུ་གྱུར་ཅིག་ཟེར་བཏབ་མི་གི་སྨོན་ལམ་འདི་ཐོན་ནུག་ཟེར། ཏེ་ལྷ་ས་ཇོ་བོ་གི་སྐུ་མདུན་ལུ་སྨོན་ལམ་ཏེ་ང་བཅས་ར་ད་རེས་ནངས་པ་ང་བཅས་ར་ཧེ་མ་ག་ཅི་ལོ་གསུང་གི་ཁུ་བྱུག་སྔོན་མོ་ཟེར་མི་གི་ཨ་ནི་བླམ་བྱ་སྤྲུལ་སྐུ་གིས་ཏེ་མཛད་བཞག་པའི་གི་ཏེ་ད་ཞབས་ཁྲ་ནང་ལུ་འདུག་པ་སྨོ། ཏེ་ད་ལྷ་ས་ཇོ་བོའི་སྐུ་མདུན་ལུ་ཏེ་ད་ཁ་དར་དཀར་པོ་ཕུལ་སོང་ལོ། བཏབ་པའི་སྨོན་ལམ་ཐོན་སོང་ལོ་ཟེར། ད་ལྷ་ས་ཇོ་བོའི་སྐུ་མདུན་ལུ་སྨོན་ལམ་བཏབ་ཚད་ཐོན་ཟེར་མས་པ་ཨིན་མས། ད་ཨ་ནི་ཐོན་མི་འདི་དཔེར་ན་ང་བཅས་ཀྱི་རྗེ་ཁྲི་ཟུར་རིན་པོ་ཆེ་ཞིང་གཤེགས་ཀྱི་ཡུམ་འདི་གིས་ཏེ་ང་བཅས་རྗེ་ཁྲི་ཟུར་རིན་པོ་ཆེ་ཏེ་ད་འཁྲུངས་ནི་སྦེ་ཨ་ནི་འཕོ་བ་ལུ་ཏེ་ཡོདཔ་ད་ལུ་ཏེ་མོ་ཨ་ནི་གུ་ལས་ཨ་ལུ་གི་ནི་རྟགས་འདི་གིས་ཟླཝ་གཅིག་གཉིས་ཅིག་ཡར་སོང་མས། ཏེ་ཡར་བོད་ལུ་གནས་སྐོར་འགྱོ། དེ་ལས་ཏེ་ཡར་ལྷ་ས་ཇོ་བོ་གི་སྐུ་མདུན་ལུ་སྨོན་ལམ་ཨ་ནི་སྦེ་བཏབ་ཅི་ཟེར་མས་པ། ངེ་གི་ཁོག་པར་ཡོད་པའི་ཨ་ལུ་འདི་བུ་ཅིག་སྐྱེ་བཅུག་ཟེར། ཨ་ནི་བུ་འདི་གིས་ཏེ་སངས་རྒྱས་ཀྱི་བསྟན་པ་ལུ་ཕན་ཐོགས་མི་གི་བུ་ཅིག་སྐྱེ་བཅུག་ཟེར་སྨོན་ལམ་བཏབ་ཅི་ཟེར་མས། ཨ་ནི་ལས་བརྟེན་ཏེ་གི་སྦེ་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ཏེ་སྐུ་ཚེ་འབད་ས་ཅིག་རུང་ཏེ་ཧ་ལམ་ཏེ་དགུང་ལོ་100་ཟིན་མ་ཟིན་ཅིག་བཞུགས། ཁོ་རའི་གི་སྐུ་ཚེ་འདི་ནང་ལུ་སྤྱིར་གྱི་སངས་རྒྱས་ཀྱི་བསྟན་པ་དང་ང་བཅས་ར་ལྷག་པར་དུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་གི་ཏེ་འབྲུག་པ་བཀའ་བརྒྱུད་ཀྱི་བསྟན་པ་འདི་མར་རྨང་ནས་གསོས་ཏེ་གི་སྦེ་བཤད་གྲྭ་སྒྲུབ་གྲྭ་འདི་ཚུ་ག་ར་ཁོང་ར་གིས་ཏེ་ད་བཀའ་གདམས་ངག་ཐམས་ཅད་ཁོང་ར་གིས་གནང་། དེ་ནང་གི་ཏེ་བྱ་བ་ལས་ཀྱི་འཁོར་ལོ་ཕྱག་ལཱ་ཡང་ཁོང་ར་གིས་མཛད། ཨ་ནི་སྦེ་གྲུབ་མི་འདི་ཏེ་ཁོ་མོ་གི་རྗེ་ཞིང་གཤེགས་བསྟན་འཛིན་དོན་གྲུབ་ཀྱི་ཡུམ་འདི་གིས་སྨོན་ལམ་ཨ་ནི་སྦེ་བཏབ་བཏབ་ཐོན་པས་ཟེར། རྗེ་ཞིང་གཤེགས་ཁོ་ར་གིས་ཏེ་ཁྲིག་ཁྲི་ར་གསུངས་ཡི་འདུག་པ་ལགས། ཧེ་མ་ངེའི་ཨའི་འདི་གིས་སྨོན་ལམ་ཨ་ནི་སྦེ་བཏབ་ནུག་ཟེར། ད་ཨ་ནི་བཟུམ་སྦེ་མས། ང་བཅས་ར་ལྷ་ས་ཇོ་བོ་གི་སྐུ་མདུན་ལུ་ཏེ་ལྷ་ས་ཇོ་བོ་ཏེ་ད་མཇལ་དགོ་ཟེར། ཏེ་མི་ཚེ་གཅིག་ནང་ལུ་ང་བཅས་ར་ཏེ་ད་གནས་ཀྱི་གཙོ་བོ་རྡོ་རྗེ་གདན། རྟེན་གྱི་གཙོ་བོ་ལྷ་ས་ཇོ་བོ་ཟེར་སྨོ། གནས་གཅིག་ཨིན་པ་ཅིན་གཞན་མཇལ་མ་ཚུགས་པའི་འོག་ལས་རྡོ་རྗེ་གདན་གྱི་གནས་འདི་ཨིན་ཅི་མིན་ཅི་མཇལ་དགོ་ཟེར། གཞན་མཇལ་མི་གི་རྟེན་ནང་ལས་འབད་བ་ཅིན་ཏེ་བྱིན་རླབས་ཆེ་ཤོས་འདི་ལྷ་ས་ཇོ་བོ་སྦེ་བརྩིཝ་ཨིན་མས། ལྷ་ས་ཇོ་བོ་འདི་ཨིན་ཅི་མིན་ཅི་ང་བཅས་ཀྱི་མི་ཚེ་གཅིག་ནང་ལུ་ཏེ་ཨིན་ཅི་མིན་ཅི་མཇལ་དགོ་པས། མཇལ་ཚུགས་ཟེར་མི་འདི་ཨ་ནི་དང་ཕུ་ལས་ར་ཏེ་ང་བཅས་ར་ཕ་མེས་ཀྱི་དང་ཕུ་ཕ་མེས་ཀྱི་སྐབས་ལས་ར་ད་ཨ་ནི་འདི་ཚུ་ཏེ་ང་བཅས་ར་ཡར་ལས་མར་གྱི་གཏམ་རྒྱུད་འདི་ཚུ་ཨ་ནི་སྦེ་བཤད་ནི་འདུག་པ་སྨོ་ལགས། གནས་ཀྱི་གཙོ་བོ་རྡོ་རྗེ་གདན་དང་རྟེན་གྱི་གཙོ་བོ་ལྷ་ས་ཇོ་བོ་ཟེར། ད་ཨ་ནི་ལྷ་ས་ཇོ་བོ་གི་སྐུ་མདུན་ལུ་དེ་ལས་ཏེ་སྤྲུལ་སྐུ་རིན་པོ་ཆེ་གིས་ད་ཨ་ནི་སྦེ་ཏེ་སྨོན་ལམ་བཏབ། ད་ཨ་ནི་སྨོན་ལམ་ཐོན་མི་འདི་ཏེ་ད་ཁོ་གི་ལྷ་ས་ཇོ་བོ་གི་ཐུགས་ཁ་ལུ་ཏེ་ད་ནོར་བུ་བསམ་འཕེལ་ཏེ་བཞུགས་པ་ལས་བརྟེན་ཏེ་གི་སྨོན་ལམ་ག་བཏབ་ཏེ་ལྷ་ས་ཇོ་བོ་གི་ཐུགས་ཁ་ལུ་ཡེ་ཤེས་སེམས་དཔའ་སྦེ་ཏེ་ནོར་བུ་བསམ་འཕེལ་ཡོད་པས་ཟེར་མས་པ་ལགས། ད་ཨ་ནི་གིས་ཏེ་སྨོན་ལམ་དེ་སྦེ་ཐོན་པས་ཟེར། ཏེ་སྨོན་ལམ་གང་ལྟར་འགྲུབ་པ་བཞིན་དུ་ཏེ་སྨོན་ལམ་འདི་ཐོན་ཡང་ཐོན་ནུག་ཟེར་ལོག་ཤུལ་ཤུལ་ཏེ་ཀུན་མཁྱེན་རིན་པོ་ཆེ་ཁོ་ར་གིས་ཏེ་དེ་སྦེ་གསུངམ་མས་ཟེར་མས་ལགས། དེ་ལས་ཡར་ལས་མར་སྦེ་རིམ་པ་བཞིན་དུ་སྦེ་ཏེ་ང་བཅས་ར་དགའ་གྲོང་ཟེར་མི་འདི་ཏེ་ཡར་ག་ཅི་ལོ་ང་བཅས་ཀྱི་ཏེ་ད་ཡར་འབྲུག་བྱང་ཆུབ་གླིང་གི་ཏེ་མར་གཞིས་མས་ལགས། ང་བཅས་འབད་བ་ཅིན་གཞིས་ས། ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འཁྲུངས་ས་ཡང་ཨ་ནི་གཞིས་ཀ་དགའ་གྲོང་ཟེར་མི་ནང་ལུ་འཁྲུངས་འཁྲུངསམ་སྦེ་འདུག་པ་ལགས། ཏེ་ཡར་ལས་མར་སྦེ་ཏེ་བྱོན། ཏེ་མར་དགའ་གྲོང་ནང་ལུ་ཏེ་ད་རུང་ཏེ་ཡར་ལས་མར་གནས་སྐོར་ག་ཡི་འབད་སོངམ་ད་ལུ་ཏེ་ལོག་ཨ་ནི་དགའ་གྲོང་ནང་ལུ་ཏེ་ད་ཁོ་རའི་གི་རྩ་བའི་བླམ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་དང་གཅིག་ཁར་མཇལ། ད་ཨ་ནཱ་ལུ་ཏེ་རས་ཆུང་སྙན་བརྒྱུད། ཏེ་རས་ཆུང་སྙན་བརྒྱུད་འདི་ཚུ་ཡང་ཏེ་ཨ་ནཱ་ལས་གསན་ཡི་ཟེར་མས་ལགས། རས་ཆུང་སྙན་བརྒྱུད་ཏེ་ད་གསན་ཞིནམ་ལས་ཏེ་ཨ་ནཱ་ལུ་ཡང་ཏེ་ད་རས་ཆུང་སྙན་བརྒྱུད་འདི་བཙལ་ཚར་བའི་མཐའ་མ་ལུ་ཆོས་འདུལ་བའི་གི་བདག་པོ་ཁྱོད་ཨིན་ཟེར། ཏེ་ད་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གིས་ཏེ་དེ་སྦེ་གསུངས། དེ་ལས་ཨ་ནཱ་ལས་བཀའ་འགྱུར་གྱི་པོ་ཏི་གི་ལུང་དབང་ཟེར་བ་ཅིན་ང་བཅས་ར་བཀའ་འགྱུར་གྱི་པོ་ཏི་ཆ་མཉམ་ར་ཨ་ནི་སྦེ་ཡར་ཨ་ནི་སྦེ་རྩིགཔ་བཞག་ཞིནམ་ལས་ཏེ་པོ་ཏི་གི་ལུང་དབང་ཟེར་གནང་ནི་འདུག་པ། ང་བཅས་ར་ཕར་དགོངས་འདུས་ཀྱི་པོད་དབང་ལོ་ཟེར་ཨ་ནི་བཟུམ་སྦེ་རྙིང་མ་ནང་ལུ་ཏེ་རྙིང་མ་རྒྱུད་འབུམ་གྱི་པོད་དབང་ལོ་ལུང་དབང་ལོ་ཟེར་གནང་ནི་ཡོད་པ། ཨ་ནི་ད་ཨ་ནི་ཐམས་ཅད་ཆ་མཉམ་ར་ཏེ་ཆོས་ཀྱི་བདག་པོ་ཁྱོད་ཨིན་ཟེར་ཏེ་རྩ་བའི་བླ་མ་གིས་ཨ་ནི་སྦེ་ཏེ་གནང་བ་བྱིན་པ་ཅིན་ཏེ་དངོས་སུ་སྦེ་ཕར་ཡི་གུ་འབྲུ་རེ་རེ་བཞིན་དུ་མ་ལྷག་རུང་ར་དེ་ནང་ཡོད་མི་གི་ལུང་འདི་ཆ་མཉམ་ཐོབ་ཨིན་ཟེར་མི་ཅིག་ཏེ་ང་བཅས་ཀྱི་ལམ་ལུགས་སྲོལ་ལུ་ཏེ་ཡར་ལས་མར་ར་ཏེ་ཡོངས་གྲགས་དེ་སྦེ་འདུག་ལགས། ད་ཨ་ནི་སྦེ་ཏེ་བཀའ་འགྱུར་པོ་ཏི་གི་ལུང་དབང་འདི་ཚུ་ཡང་གནང་། དེ་ལས་ཡབ་སྲས་གཉིས་ཀྱི་དགོངས་པ། ད་ཁོང་ར་གཉིས་ད་ཡབ་སྲས་གཉིས་སྨོ་ལགས། ཏེ་ད་རྩ་བའི་བླ་མ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་དང་ཏེ་ད་ཐུགས་སྲས་ཏེ་ད་འབྲུག་ཆེན་པདྨ་དཀར་པོ་གཉིས་པོ་འདི་ཏེ་ཡུན་རིངམོ་སྦེ་ཏེ་ཁོང་ར་གིས་ཏེ་ད་དེ་ལས་འབད་བ་ཅིན་གཅིག་ཁར་བཞུགས་ནི་གི་ཏེ་ཐུགས་འདོད་ཡོད་དེ་འབད་ས་ཅིག་རུང་ཏེ་ད་མར་བྱ་ཡུལ་རྒྱལཔོ་ཏེ་ཁོ་དབང་ཆེ་འབད་ནི་གི་བྱ་ཡུལ་མར་ལས་ཡར་བྱ་ཡུལ་རྒྱལ་པོ་གིས་ཏེ་མར་ལས་ཡར་སྤྱན་འདྲེན་མི་བཏང་སྟེ་སྤྲུལ་སྐུ་མར་བྱོན་ཟེར་ཞུ་ཤིག་ཟེར། ད་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་མར་བྱོན་དགོཔ་ཐོན་སོང་། ཡར་གནམ་མེད་ས་མེད་ཏེ་ཡུན་རིངམོ་བཞུགས་མ་ཚུགས་པས་ཟེར་མས་ལགས། དེ་ལས་ད་ཨ་ནི་སྦེ་འབད་བའི་སྐབས་དེ་ལུ་ཏེ་ང་བཅས་ར་རྗེ་ཨ་ཝ་དྷཱུ་ཏི་པའི་རྩེ་མོ་ཅན་ལས་ད་ཨ་ནི་བླམ་གཞན་འདི་ཚུ་ལས་མས་ལགས། ད་རྗེ་ཨ་ཝ་དྷཱུ་ཏི་པ་རྩེ་མོ་ཅན་ལས་རྗེ་གོང་མ་ལས་བརྒྱུད་པའི་འབྲུག་ལུགས་ཀྱི་ཁྲིད་དང་གདམས་ངག། ད་རྗེ་ཨ་ཝ་དྷཱུ་ཏི་པ་རྩེ་མོ་ཅན་ཟེར་མི་འདི་ལས་ཏེ་ང་བཅས་ར་རྗེ་གོང་མ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ལས་བརྒྱུད་པའི་གི་ད་རུང་གཞན་ ཁྲིད་དང་གདམས་ངག་འདི་ཚུ་དེ་བཟུམ་སྦེ་དེ་ལས་མཻ་ཏྲི་ཏེ་ད་ང་བཅས་ར་རྒྱ་གར་གྱི་གྲུབ་ཐོབ་མཻ་ཏྲི་པ་ལས་མར་བརྒྱུད་པའི་གི་སྙན་བརྒྱུད་འདི་ཚུ་ཡང་ཏེ་ཆ་མཉམ་ག་དེ་ཅིག་ཏེ་གསན་ཚུགས་ད་དུས་ཚོད་གནམ་མེད་ས་མེད་མིན་ནུག་པ་ཏེ། ཨ་ནི་འབད་ནི་འདི་གིས་འགྲོ་གང་ཆེ་གསན། དེ་ལས་སློབ་དཔོན་ཤེས་རབ་གོ་ཆ་ཞེས་བྱ་བ་བསྟེན། དེ་ལས་ཏེ་ད་རུང་ནཱ་ལས་མར་ད་ལྟོ་དགུང་ལོ་ཆུང་ཀུ་འབད་ནི་འདི་གིས་ཏེ་འབྲི་ཀློག་འདི་ཚུ་མ་བཏུབ་བཏུབ་སྦེ་ཏེ་ཚད་དུ་ཕྱིན་པ་སྦེ་ཏེ་ཞུན་དག་རྐྱབ། ད་ཨ་ནི་གི་སྐབས་འདི་ལུ་ཏེ་ད་ཁོ་ར་ཡར་བཞུགས་པའི་གི་སྐབས་འདི་ལུ་ཏེ་ད་དྲང་སྲོང་འགའ་ཡི་མཚན་ལྟས་བཟུམ་ཅིག་སྦེ་ཏེ་ད་ལྟ་བུ་ན་བུ་ཁྱེའུ་ཆུང་ཨ་ལུ་ཆུང་ཀུ་བརྒྱད་བརྒྱད་ཏེ་ཡར་ག་ཅི་ལོ་ལྷ་ཁང་ནང་ལས་མར་ཐོན་ཞིནམ་ལས་ཏེ་ཁོ་གི་སྤྲུལ་སྐུ་གི་རྩེདམོ་རྩེ་མི་གི་ཆ་རོགས་སྦེ་ཏེ་ཨ་ནི་སྦེ་རྨི་ལམ་ཨ་ནི་སྦེ་མཐོང་ནི་ཡོད་ཟེར་མས་ལགས། ཏེ་གཞན་ནཱ་ལས་མར་ད་ང་བཅས་ར་རྗེ་ཀུན་སྤངས་རྗེ་ལོ་རྗེ་མཐུ་སྟོབས་ལོ་ད་ཨ་ནི་འདི་ཚུ་གི་ཞབས་ས་ལས་ཏེ་ང་བཅས་ར་ཏེ་བཀའ་བརྒྱུད་ལུ་ཡོངས་སུ་གྲགས་པའི་གི་ཟབ་ཁྲིད་གདམས་ངག་དབང་མན་ངག་འདི་ཚུ་ཆ་མཉམ་ར་ཏེ་ཆ་མཉམ་ར་ཏེ་མ་ཞུ་ནི་ག་ནི་མེད་ཟེར་མས། ཡོངས་སུ་རྫོགས་པ་སྦེ་གསན། ད་ཨ་ནི་ལས་སྦེ་ཏེ་ད་རིམ་པ་བཞིན་དུ་སྦེ་ཏེ་ད་ང་བཅས་ར་མར་བྱ་ཡུལ་རྒྱལ་པོ་གིས་ཏེ་མར་ཤོག་ཟེར་གསུངས་ཏེ་གི་སྦེ་ཏེ་མར་བྱོན་དགོཔ་ཐོན། ཏེ་མར་ཚར་གཅིག་བྱོན། ཏེ་དེ་ལས་མར་བྱོན་མི་གི་སྐབས་འདི་ལུ་དེ་ལས་ཏེ་ག་ཅི་ལོ་ཡར་ལས་མར་མར་བྱོན་དུས་མར་བྱོན། ཏེ་མར་ལས་སྦེ་ད་རུང་ཡར་ཏེ་ཡར་ལོག་སྟེ་ར་ཏེ་ང་བཅས་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཡར་ར་ལུང་ལུ་བཞུགསཔ་ད་ལུ་ཏེ་ར་ལུང་ལུ་བྱོན་ནི་སྦེ་ཏེ་མར་ལས་ཡར་སྦེ་འོངམ་ད་ལུ་ཏེ་ད་ལོག་སྟེ་ཡར་ར་ལུང་ལུ་བྱོན་མི་གི་སྐབས་ལུ་ཏེ་མར་ཡུལ་གཉལ་ཟེར་མི་ནང་ལས་ཏེ་བྱ་རོག་གཉིས་འབད་མི་ཅིག་བྱ་རོག་གཅིག་གི་ཧན་ལས་སྦེ་བྱ་རོག་གཅིག་གི་ཤུལ་ལས་སྦེ་ཏེ་ཀུན་མཁྱེན་རིན་པོ་ཆེ་ལོག་སྟེ་ཡར་ར་ལུང་ལུ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོའི་གི་ཞབས་ཏོག་ལུ་མར་བྱ་ཡུལ་ལུ་ཚར་གཅིག་བྱོན། ཏེ་མར་ལས་ཡར་སྦེ་ལོག་བྱོནམ་ད་མས་ལགས། ཏེ་བྱ་རོག་གཅིག་གི་ཧན་ལས་བྱ་རོག་གཅིག་གི་ཤུལ་ལས་སྦེ་ཏེ་ཨ་ནི་སྦེ་འོངམ་ད་ལུ་ཏེ་སྤྲུལ་སྐུ་གིས་གསུངས་མི་ཟེར་མས། ཕྱག་གི་མཛུབ་མོ་བཙུགས་ཏེ་ཏེ་ཨ་ནི་ཧེ་མ་ལས་འགྱོ་མི་འདི་མགོནམ་ཨིན་ཟེར། ཤུལ་ཤུལ་ད་འོང་མི་འདི་ལྷམོ་ཨིན་ཟེར། ད་ཨ་ནི་འབདཝ་ད་ལོག་ཤུལ་ཤུལ་ཏེ་ད་མགོན་པོའི་གི་སྒྲུབ་ཆེན་ཅིག་ཏེ་བཙུགས་པའི་གི་སྐབས་ལུ་ཕྱི་རུ་ཅིག་འབདཝ་ད་ལུ་ཏེ་དཔལ་ལྡན་ལྷ་མོ་མར་བབས་ཏེ་གི་སྦེ་མི་ནང་འཛུལ་ཏེ་གི་སྦེ་ཏེ་ལྷ་མོ་གིས་གསུངས་མས་ཟེར་མས། ཧེ་མ་སྤྲུལ་སྐུ་གིས་ཁྱོད་ཀྱིས་ཨ་ནི་སྦེ་གསུངས་ཡི་ཟེར། ད་ཨ་ནི་སྦེ་འབད་འབད་དེ་ལས་ཏེ་མར་ལས་ཡར་བྱོན། དེ་ལས་ཏེ་ནུབ་མོ་ཅིག་འབདཝ་ད་ལུ་དགོངས་མོ་ཟེར་མི་ནང་ལུ་ཏེ་ཞག་ཨ་ནཱ་བཞུགསཔ་ད་ལུ་ཏེ་དཔལ་ཡེ་ཤེས་ཀྱི་མགོན་པོ་ཡབ་ཡུམ་བྱ་རོག་གདོང་གསུམ་ལུ་ཏེ་དཔལ་ཡེ་ཤེས་མགོན་པོ་ཡབ་ཡུམ་ཟེར་བ་ཅིན་ཏེ་དཔལ་ཡེ་ཤེས་མགོན་པོ་ཁོ་ར་ཏེ་ཡུམ་ཇོ་ཡུམ་ཙཎྜི་ཀ་ཏེ་དེ་གུ་ལུ་ལས་མགོན་བྱ་རོག་གདོང་ཅན་གསུམ་ལུ་ཏེ་སྒོ་མཚམས་ཀྱི་ལྷ་མོ་བརྒྱད་ཀྱིས་བསྐོར་ཏེ་གི་སྦེ་ཏེ་ཧ་ལམ་ཏེ་ང་བཅས་ར་མི་དང་མི་བཟུམ་སྦེ་ར་ཏེ་དངོས་སུ་སྦེ་དེ་སྦེ་བྱོན་ཡི། ཏེ་མཇལ་ཡི་ཟེར་མས། ད་མཐོང་ཡི་གི་རྨི་ལམ་ཅིག་ཏེ་ད་ཉམས་དང་རྨི་ལམ་འདྲེས་མ་ཚ་སུ་ཅིག་སྦེ་ད་ཨ་ནི་སྦེ་མཇལ་ཡི་ཟེར་མས་པ་ལགས། དེ་ལས་ད་ཨ་ནཱ་ལས་སྦེ་ཏེ་དེའི་ནངས་པ་ཏེ་ཡར་ར་ལུང་ཐེལ་གྱི་ངོ་མཚར་ཟེར་དེ་ལས་ཏེ་ཡར་ཧེ་མ་ར་ལུང་ལུ་བྱོན་ར་མ་བྱོན་པ་ལགས། ཧེ་མ་འབྲུག་སེ་བ་བྱང་ཆུབ་གླིང་མས་སྨོ། དེ་ལས་ཡར་ར་ལུང་ཏེ་ང་བཅས་ར་ངོ་མཚར་གྱི་དཔལ་13དང་ལྡན་པའི་གི་ངོ་མཚར་ཁྱད་པར་འཕགས་པ་13དང་ལྡན་པའི་གི་ཏེ་དཔལ་ར་ལུང་ཐེལ་གྱི་གདན་ས་ཏེ་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་འགོ་བཙུགས་ཏེ་ཡར་ལས་མར་ཏེ་གདན་རབས་གསེར་གྱི་ཕྲེང་བ་གདན་རབས་ནོར་བུའི་གི་ཕྲེང་ཚོགས་སེང་གེ་མཚན་དགུ་རིགས་གསུམ་རྣམ་འཕྲུལ་ལ་སོགས་པ་ཏེ་བྱོན་མི་གི་ཏེ་གནས་ཁྱད་པར་ཅན་ཨ་ནཱ་ལུ་ཏེ་བྱོན་ཡི་ཟེར་མས། བོད་ཡུལ་གྱི་ལྟེ་བ་གྲུབ་པའི་ཞིང་ཁམས་ཆེན་པོ་ཟེར། ད་ཨ་ནཱ་ལུ་ཏེ་ད་ང་བཅས་ར་ཀུན་མཁྱེན་རིན་པོ་ཆེ་ཏེ་ཡར་བྱོན་མི་གི་ཏེ་སྐབས་འདི་ལུ་ཡང་དེ་ལས་ད་ཨ་ནཱ་ལུ་བསུ་བ་སེར་སྦྲེང་འདི་ཚུ་མ་བཏུབ་བཏུབ་སྦེ་ཏེ་རྒྱས་ཤིང་རྒྱས་པ་སྦེ་ཏེ་འབད། ཏེ་བསུ་བ་སེར་སྦྲེང་དང་བཅས་པའི་གི་སྒོ་ལས་སྤྲུལ་སྐུ་ཡར་ཞུ། དེ་ལས་ཏེ་གཞལ་ཡས་ཁང་ནང་ལུ་ཏེ་ཡར་ཏེ་ད་རྗེ་བླ་མའི་གི་གཟིམ་ཅུང་ནང་ལུ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་དང་གཅིག་ཁར་ལུ་མཇལཝ་ཅིག། དེ་ལས་ཏེ་བླ་མ་གིས་དང་པ་ར་དར་དམརཔོ་ཅིག་ཏེ་གནང་མས་ཟེར་མས། དར་དམརཔོ་ཅིག་གནང་སྟེ་གི་སྦེ་ཁམས་གསུམ་དབང་དུ་བསྡུ་བར་གྱུར་ཅིག་ཟེར། དེའི་ཤུལ་ཤུལ་ད་དར་སེརཔོ་ཅིག་ཏེ་གནང་སྟེ་གི་སྦེ་ཏེ་ཕྲིན་ལས་ཕྱོགས་བཅུར་རྒྱས་པར་གྱུར་ཅིག་ཟེར། དེའི་ཤུལ་ཤུལ་ད་དེ་གི་སྦེ་ཏེ་ཚེ་དཔག་མེད་ཀྱི་སྐུ་ཅིག་གནང་སྟེ་གི་སྦེ་སྐུ་ཚེ་རྒྱལ་མཚན་བརྟན་པར་གྱུར་ཅིག་ཟེར་ཐུགས་སྨོན་འདི་ཚུ་མ་བཏུབ་བཏུབ་སྦེ་ཏེ་མཛད། ཨ་ནི་སྦེ་རྟེན་འབྲེལ་བསྒྲིགས་ཏེ་གི་སྦེ་ཨ་ནི་སྦེ་གནང་ཡི་ཟེར་ཏེ་ལོག་ཤུལ་ཤུལ་ཀུན་མཁྱེན་རིན་པོ་ཆེ་ཁོ་རའི་གི་ཞལ་ལས་དེ་སྦེ་གསུངས་གསུངསམ་ཨིན་པས་ལགས། ད་ཨ་ནི་གི་ང་བཅས་ཀྱི་ང་རའི་གི་རྩ་བའི་བླ་མ་གིས་ད་ཨ་ནི་སྦེ་རྟེན་འབྲེལ་བསྒྲིགས་ཐུགས་སྨོན་གནང་སྟེ་གི་སྦེ་ཏེ་ང་ལུ་ཨ་ནི་སྦེ་གནངམ་ལས་བརྟེན་ཏེ་ད་རེས་ནངས་པ་ཏེ་ང་ལུ་བླ་མ་གིས་ཐུགས་སྨོན་ག་མཛད་དོ་བཟུམ་སྦེ་ར་དེ་སྦེ་བྱུངམ་ཨིན། ང་རའི་རྩ་བའི་བླ་མ་བཀའ་དྲིན་ཅན་གྱི་ཏེ་ད་ཐུགས་རྗེ་བྱིན་རླབས་ཨིན་ཟེར་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་ལོག་ཤུལ་ཤུལ་ཏེ་དེ་སྦེ་ར་གསུངས་ནི་ཡོད་ཟེར་མས། ད་ཨ་ནི་སྦེ་འབད་འབད་ཞིནམ་ལས་དེ་ལས་སྦེ་ཏེ་ང་བཅས་ར་ཏེ་ཡར་རིམ་པ་བཞིན་དུ་ཏེ་ད་རྒྱུད་འབུམ་གྱི་ཏེ་ད་ཡར་ལས་མར་གསང་སྔགས་ཀྱི་རྒྱུད་འབུམ་གྱི་པོད་དབང་། པོད་དབང་ཟེར་བ་ཅིན་ད་ཅི་ང་ཞུ་དོ་བཟུམ་སྦེ་ཨ་ནི་པོ་ཏི་མགུ་ཏོ་གུ་བཀལ་བཀལ་སྦེ་ཏེ་ཨ་ནི་སྦེ་ལུང་གིས་ཁྱད་ཆོད་སྦེ་བཞག་མི་འདི་མས་ལགས། པོད་དབང་དེ་ལས་ཙཱ་རི་གི་དབང་ཆོག་དེ་བཟུམ་སྦེ་ཏེ་བཀའ་ཆོས་ལེ་ཤ་ཅིག་ཏེ་གནང་ཞིནམ་ལས་ཨ་ནི་གུ་ཏེ་ད་འབྲུག་ཆེན་གྱིས་གསུངམ་མས་ཟེར་མས། ཏེ་ད་ཕྱག་མཛུབ་ཏེ་ད་ཀུན་མཁྱེན་པད་དཀར་གྱི་ཐུགས་ཁ་ལུ་གཏུགས་སྦེ་སྦེ་སྤྲུལ་པའི་སྐུ་ཏེ་གི་ཐུགས་ཁ་ལུ་བཙུགས་ཞིནམ་ལས་སྦེ་ཁྱོད་ཀྱིས་ད་ལྟོ་གནམ་མེད་ས་མེད་ཀྱི་སློབ་གཉེར་ཏེ་སློབ་པ་སློབ་གཉེར་འབད་མི་དགོ་ཟེར། ནམ་ཅིག་གི་ཚེ་མ་འོངས་པ་ནང་ལུ་ད་ཨ་ནཱ་ལས་ཆོས་ཐམས་ཅད་རང་གྲོལ་དུ་ཤེས་པ་འོང་ཟེར། ད་ཨ་ནི་སྦེ་བླ་མ་གིས་ཏེ་ཕྱག་ཏེ་སྤྲུལ་སྐུ་གི་ཐུགས་ཁར་བཙུགས་ཏེ་གི་སྦེ་ཨ་ནི་སྦེ་གསུངས་ཡི་ཟེར་མས་ལགས། ད་ཨ་ནཱ་ལས་སྦེ་ཏེ་གཅུང་རིན་པོ་ཆེ་ཏེ་ཡོངས་འཛིན་ངག་གི་དབང་ཕྱུག་དང་གཅིག་ཁར་ཏེ་ ཏེ་བདེ་མཆོག་བུ་ཁྲིད་ལོ་ཕྱག་རྡོར་གྱི་འགྲེལ་པ་ཕ་ལུ་ལོ་རིམ་ལྔ་ལོ་དེ་བཟུམ་སྦེ་བཀའ་ཁྲིད་དམར་ཁྲིད་ནག་ཁྲིད་ཨ་ནི་ཚེ་ཁྲིད་སྤྱི་ཁྲིད་ད་ཨ་ནི་འདི་ཚུ་སྐུ་སྒེར་ཐུན་མོང་མ་ཡིན་པ་ཆ་མཉམ་ར་ཏེ་ཨ་ནི་ལུ་ཏེ་ད་གནང་སྟེ་གི་སྦེ་ཏེ་རྟེན་འབྲེལ་གྱི་ཆེ་བ།